ལགས། མ་པ་ང་གིས་ད་ལྟོ་ནཱ་འཐུས་མི་ཚུ་གིས་ཞུཝ་ད་ལུ་ཨ་ནི་གོ་བ་ལེན་ཐངས་ཆུང་ཀུ་ཅིག་ནོར་བ་མ་འགྱོ་ག་ཟེར། ཏེ་ཐུགས་ཀྱིས་བཟོད་པ་བཞེས་གནང་ཞུ་ནི་ལགས། ང་གིས་ཧ་གོ་བཟུམ་འབད་བ་ཅིན། ཏེ་ཨ་ནི་ད་ལྟོ་གི་རིན་པ་འདི་ཏེ་ཡར་ཁྲིམས་ཁང་ནང་མར་ལྷོད་པའི་གི་རིན་པ་ཨིན་པས་ཟེར་ཞུ་ནི་ལགས། ཨ་ནི་འདི་རོགས་ཁྲིམས་ཀྱི་མཁས་མཆོག་ཚུ་གིས་དེ་སྦེ་ར་ཞུ་དེས་ལགས། ཨ་ནི་འདི་ད་ལྟོ་རོགས་འགག་སྡེ་གི་ཁ་ཐུག་ལས་ཏེ་ཨ་ནི་ཞིབ་དཔྱད་འབད་བ་ག་ཨིན་མས་པ་ལགས། ཨ་ནི་དྲི་དཔྱད་ལགས། འདི་གིས་འདི་གོ་བ་མ་བྱུང་མནོཝ་མས་ལགས། མེན་ལགས། ག་ཅི་ཟེར་བ་ཅིན་ད་ཡང་གོ་བ་མ་བྱུང་འདི་འདི། ཨ་ནི་ཏེ་ཡར་ཁྲིམས་ཁང་ནང་ལྷོད་པ་ཅིན་འདི་ཏེ་ཨ་ནི་ཁོང་གཉིས་ཀྱི་བར་ན་ལུ་ཨ་ནི་གདོང་ཁར་སྦེ་ར་མ་བཏུབ་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་གོ་བ་འདི་མ་བྱུང་བ་ལགས། ལགས། གོ་བ་འདི་མ་བྱུང་། ཏེ་ག་གིས་ར་འབད་རུང་ད་ལྟོ་འགག་སྡེ་འོག་ལུ་སྦེ་འབདཝ་ད་ལུ་ཨ་ནི་གི་ཏེ་ད་ཏེ་དབྱེ་དཔྱད་འདྲི་བའི་སྐབས་ལུ་ཏེ་དཔང་པོ་འདི་གདོང་ཁར་བཙུགས་མི་ཆོག་ཟེར་ཨིནམ་ཅིག་མས་པ། འོང་ལགས། གོ་བ་ཏེ་ཨ་ནི་འབདཝ་ད་ལུ་ད་ཨ་ནི་འདི་འདི་ཨ་ནི་ད་ལྟོ་ཨིང་སྐད་ནང་འབད་བ་ཅིན་TIP ཟེར་སླབ་མས། དེ་ལས་ཨ་ནི་FIR ཟེར་སླབ་མས་པ་ལགས། ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཕར་ཏེ་ཉེས་འཛུགས་ཨ་ནི་ཨིན་ཝེསི་ཊི་གེ་ཤཱན་རི་པོརཊ་ཨ་ནི་བཟོ་བའི་གི་སྐབས་ལུ་ཏེ་སྒྲིག་གི་ཨིན་མས་པ་ལགས། སྒྲིག་ཅིག་འབད་ནི་གི། ད་ཨ་ནི་འདི་ཏེ་ཁོང་གཉིས་གཅིག་ཁར་སྡོད་དེ་གིས་འབད་ནི་གི་ལམ་ལུགས་ར་མེད་ཟེར་མས་པ་ལགས། ཨ་ནི་གི་སྐབས་ལུ་འདི་ད་ཁྲིམས་ཁང་ནང་ཡོད་པའི་སྒང་ལས་འབདན་འདི་ཏེ་གཅིག་ཁར་འབད་རུང་འབད་སོ་སོ་འབད་རུང་འབད་ཨ་ནི་འདི་ཏེ་གདམ་ཁ་ཡོད་ཟེར། ད་ཨ་ནི་འབདཝ་ལས་བརྟེན་ཏེ་གིས་ཁོང་གི་ཁ་ཐུག་ལས་འབད་བ་ཅིན་ད་ལྟོ་འདི་ཏེ་འགག་སྡེ་གི་གནས་ཚད་ནང་ལུ་སྙན་ཞུ་ཉེས་འཛུགས་ཀྱི་སྙན་ཞུ་མ་བཟོ་བའི་གི་ཧེ་མ་ལུ་ད་ཨ་ནི་གི་སྒྲིག་ཅིག་གི་རིམ་པ་ཨིན། ཨ་ནི་གི་རིམ་པ་ནང་ལུ་འདི་ཏེ་དཔང་པོ་དང་ཏེ་ཕར་ཉེས་འཛུགས་དོགས་པ་ཡོད་མི་འདི་ཏེ་གཅིག་ཁར་སྦེ་ཏེ་སྒྲིག་ཅིག་འབད་ནི་གི་ལམ་ལུགས་ར་མེད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་དེ་སྦེ་ར་ཏེ་བཏུབ་མི་འདི་དེ་ལས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ།